ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་འཛམ་གླིང་རྒྱལ་ཁབ་ནང་ལུ་ཏེ་ནད་ཡམས་འདི་ཐོན། དེ་ལས་དེ་ནང་དོན་ནི་ལས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་དེ་འབད་ཞུ་རུང་ཏེ་ཀོ་བིཌ་19གི་ནད་གཞི་འདི་ཐོན་ཞིནམ་ལས་ཚུར་ཏེ་ད་རིས་ང་བཅས་ར་འབྲུག་ལྟ་བཤལ་ཚོགས་སྡེ་གི་ཁ་ཐུག་ལས་འབད་དེ་ནང་ལུ་ཏེ་གདོང་ལེན་འདི་ཚུ་ག་དེ་སྦེ་ར་བྱུང་སྟེ་ཡོདཔ་ཨིན་ན། སྤྱིར་བཏང་རྒྱལ་ཁབ་ནང་ལུ་འབད་དེ་འབད་ཞུ་རུང་ང་བཅས་ར་དཔལ་འབྱོར་ལུ་ག་དེ་སྦེ་ཐོ་ཕོག་སྟེ་ཡོདཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་གནང་མི་འདི་ཏེ་འབྲུག་ལྟ་བཤལ་ཚོགས་སྡེ་གི་ཡོངས་ཁྱབ་མདོ་ཆེན་ཏེ་རྡོ་རྗེ་དགྲ་འདུལ་ནཱ་ལུ་ཡོད་ཟེར་ཞུ་ནི་ལགས། ད་ནཱ་ལུ་དྲི་བ་ཟེར་རུང་ད་དང་པ་ར་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་འབྲུག་ལྟ་བཤལ་ཚོགས་སྡེ་གི་ནང་ལུ་བཟུམ་ཅིག་འབད་བ་ཅིན་འགོ་དང་པ་དང་པ་ད་བྱུང་རབས་བཟུམ་ཅིག་སྦེ་ཞུ་དགོ་པས་ལགས། ག་དེ་སྦེ་འགོ་བཙུགས་ནུག་ག། ཕྱི་གླིངཔ་ལྟ་བཤལ་པ་འདི་ཚུ་ག་དེ་སྦེ་འོང་ནུག་ག། ད་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། དང་པ་ར་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ཀྱི་འབྲུག་ལྟ་བཤལ་ཚོགས་སྡེ་གི་ཡིག་ཚང་འདི་འགོ་བཙུགས་ཏེ་ཡོདཔ་ཅིག་ལོ་ངོ་50ཡར་སོ་ཡི་ལགས། དུས་ཅི་གི་ལོ་འདི་ང་བཅས་ཀྱི་གཞན་ལྟ་བཤལ་ཚོགས་སྡེ་གི་ལས་ཁུངས་འདི་འགོ་བཙུགས་ཏེ་ལོ་50འཁོར་བའི་གི་དུས་སྟོན་སྦེ་ང་བཅས་བརྩི་སྲུང་འབད་ནི་སྦེ་དེ་སྦེ་ད་ལྟོ་བཅའ་སྒྲིག་རྐྱབ་སྟེ་ཡོད་ལགས། ཟེར་ཨ་ནི་འབདཝ་ད་ལུ་དབྱིན་ལོ་1971ལུ་འགོ་བཙུགས་ནི་ཞུ་ནི་ལགས། དེ་ལས་ལྟ་བཤལ་པ་འདི་འགོ་དང་པ་གི་ནམ་འོང་ཡི་ཟེར་བ་ཅིན་ལོ་གསུམ་གྱི་རྒྱབ་ཁ་ལུ་མས་ལགས། དབྱིན་ལོ་1974ལུ། ཏེ་74འདི་ནཱ་འདི་ཚུ་གིས་མཁྱེན། ང་བཅས་ར་གི་མི་དབང་འབྲུག་རྒྱལ་བཞི་པ་གི་གསེར་ཁྲི་ཁར་བྱོན་པའི་གི་ཁྲི་མངའ་གསོལ་གྱི་ལོ་མས་པ་ལགས། ཨ་ནི་སྒང་ལུ་ཨིན་མས་ཞུ་ནི་ལགས། དེ་ཡང་ད་ཟླཝ་འབད་བ་ཅིན་ཟླཝ་བརྒྱད་པའི་ནང་མས་ལགས། ཟླཝ་བརྒྱད་པའི་གི་དབྱིན་ཚེས་3ལུ་འགོ་དང་པ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཁོང་མི་ངོམ་14འབད་མི་ཅིག་འོང་ནུག་ཟེར་ཞུ་ནི་ལགས། ཁོང་མ་པ་འདི་འགོ་འདྲེན་འཐབ་མི་འདི་རུང་ཕར་ཊུར་ཨོ་པ་རེ་ཊར་ཕར་ཨ་མེ་རི་ཀ་ལས་མས་ལགས། དེ་འབདཝ་ད་ལུ་ཁོང་14གི་གྲལ་ཁ་ལས་ཁོང་བརྒྱད་འདི་ཁོང་ར་ཨ་མེ་རི་ཀ་ལས་མས། དེ་ལས་ཁོང་ལྔ་འདི་སི་པེན་ལས་མས། དེ་ལས་གཅིག་འདི་མར་ཨར་ཇེན་ཊི་ན་ལས་མས་ལགས། ཁོང་ཨ་ནི་སྒང་འོང་ནུག་ལགས། ཏེ་ཉིནམ་བདུན་གྱི་དོན་ལུ་འོང་ནུག། ཏེ་འདི་སྒང་འགོ་དང་པ་འགོ་བཙུགས་ནི་འབད་ནི་འདི་གིས་ད་ནཱ་ལུ་གནས་ཚུལ་བཟུམ་ཅིག་སྦེ་ཞུ་དགོ་པས། ཏེ་འདི་སྒང་གི་རུང་མདོ་ཆེན་ལྟ་བཤལ་ཚོགས་ལས་ཁུངས་ཀྱི་མདོ་ཆེན་འདི་མར་ཕུན་ཚོགས་གླིང་ཚུན་ཚོད་ར་འགྱོ་ཞིནམ་ལས་སྦེ་མར་ང་བཅས་ར་གི་མར་ས་མཚམས་ཀྱི་འཛུལ་སྒོ་ནང་ཡོད་པ་ལགས། ཨ་ནཱ་འགྱོ་ཞིནམ་ལས་སྦེ་ཏེ་ཁོང་ལུ་བསུ་བ་འདི་ཚུ་འབད། ཏེ་མར་ལས་སྦེ་འཁྱིད་འོང་ཞིནམ་ལས་སྦེ་དེ་ལས་མར་ཁ་ང་བཅས་ར་རིན་ཆེན་སྡིངས་ཀྱི་མར་དགོན་ཆེན་ནང་བཞག། བཞག་ཞིནམ་ལས་ཏེ་འདི་གི་ནངས་པ་ཟེརཝ་ད་ལུ་ཏེ་མར་ལས་ཡར་སྦེ་ཁོང་གིས་ཕར་སྤ་རོ་ལུ་མས་ལགས། ཐིམ་ཕུག་ལུ་མེན་པར་སྤ་རོ་ལུ་སྦེ་འགྱོ་ནུག་ལགས། བཱསི་ནང་སྦེ་འོངམ་ད་ལུ་ཏེ་དེ་ལས་ཁོང་གིས་ཉི་མ་གི་གསོལཝ་འདི་ཡང་ཡར་སྐྱབས་ཆ་ལུ་སྦེ་བཞེས་ནུག་ལགས། ཏེ་ཨ་ནི་ང་རའི་ཁ་ཐུག་ལས་ག་ཅི་བྱུངམ་སྨོ་ཟེར་བ་ཅིན་ཨ་ནི་གི་གསོལཝ་འདི་ཡང་ཁོང་ཡར་ཐིམ་ཕུག་ལུ་སྦེ་མར་འབག་འོང་སྟེ་མས་ལགས། འདི་སྒང་ཐིམ་ཕུག་ལུ་འབག་འོང་སྦེ་ཏེ་ཁོང་སྤ་རོ་འགྱོ་སྦེ་ཏེ་ཨ་ནི་སྦེ་ཁོང་གིས་མ་པ་ལེ་ཤ་གནམ་མེད་ས་མེད་མ་འགྱོ་ལགས། སྤ་རོ་འགྱོ་ནུག། ཐིམ་ཕུག་འགྱོ་ནུག། དེ་ལས་ཡར་རྡོ་སྐྱོང་ལ་ཚུན་ཚོད་འགྱོ་ནུག་ལགས། ཏེ་ཉིནམ་བདུན་དེ་ཅིག་སྡོད་སྦེ་ཏེ་ཁོང་ལོག་ཡར་སོང་ཞུ་ནི་སྦེ་ལགས། ལགས་སོ། ད་ད་ལྟོ་ནཱ་གི་ཁ་ཐུག་ལས་ཏེ་ང་བཅས་ར་ཏེ་འབྲུག་ལྟ་བཤལ་ཚོགས་སྡེ་འདི་ག་དེ་སྦེ་འགོ་བཙུགས་ཡི་ག། ལྟ་བཤལ་པ་འདི་ཚུ་འགོ་དང་པ་ག་དེ་སྦེ་འོང་ཡི་ག་འདི་ཚུ་མ་བཏུབ་བཏུབ་སྦེ་ར་གསུང་གནང་ཡི་ལགས། ད་ནཱ་ལུ་དྲི་བ་འཕྲོ་མཐུད་དེ་ར་ཅིག་ཨ་ནི་ཞུ་དགོ་པས་ལགས། ད་ང་བཅས་ར་གཞུང་གི་ཁ་ཐུག་ལས་ད་གཞུང་འབྲེལ་དུ་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་འབད་བ་ཅིན་ང་བཅས་ར་གསོ་བའི་སྒྲིག་གཞི་ལམ་ལུགས་གུ་གནས་ཏེ་གིས་སྦེ་འབདཝ་ད་ལུ་ད་ང་བཅས་ར་གི་ཉིན་གྲངས་21འདི་ཏེ་ཟུར་བཞག་ནང་ལུ་སྡོད་དགོ་པས་ལགས། ཏེ་ཁ་ཙ་ལས་འགོ་བཙུགས་ཏེ་གིས་སྦེ་འབདཝ་ད་ལུ་ད་བདུན་ཕྲག་གཉིས་ཀྱི་ཏེ་དེ་སྦེ་བཏུབ་ཟེར་དེ་སྦེ་འབདཝ་ད་ལུ་ཏེ་ག་དེམ་ཅིག་སྦེ་ང་བཅས་ར་ཕྱིའི་ལྟ་བཤལ་པ་འདི་ཚུ་ཏེ་ད་རིས་ནཱ་འབྲུག་རྒྱལ་ཁབ་ནང་ལུ་མ་པ་ད་རིས་ཀྱི་དུས་དང་བསྟུན་སྦེ་འབདཝ་ད་ལུ་གནམ་མེད་ས་མེད་འོང་མི་ཅིག་ག་ཡང་མིན་འདུག་ལགས། ཨིན་རུང་འོང་ནི་གི་འཆར་གཞི་ལམ་ལུགས་རེ་འདྲཝ་ཅིག་འབད་བ་ཅིན་ཏེ་ད་རིས་ང་བཅས་ར་གི་ད་SDAསྨོ་ལགས། ང་བཅས་ར་གི་ད་ཡུན་བརྟན་གོང་འཕེལ་གྱི་འཐུས་འདི་ལགས། ད་བདུན་ཕྲག་གཉིས་ཀྱི་ཙམ་ཅིག་སྤྲོད་དགོ་ག། འདི་ཚུ་ག་དེ་སྦེ་འགྱུར་བཅོས་ཅིག་ཡོད་ག་ལགས། ཨ་ནི་ཅིག་གསུང་གནང་ཞུ་གེ་ལགས། མ་པ་ཨ་ནི་ད་ཁོང་གིས་ཕར་ཟུར་བཞག་ནང་ལུ་སྡོད་དགོ་མི་ཉིནམ་21ཨིན་རུང་ཉིནམ་14ཨིན་རུང་འདི་ང་བཅས་ཀྱི་ལམ་ལུགས་འདི་སྲིད་བྱུས་དང་འཁྲིལཝ་ད་ལུ་SDFའདི་ཚུ་གནམ་མེད་ས་མེད་ཁྱད་པར་ཅིག་ག་ནི་མི་འོང་མནོཝ་མས་ལགས། བི་ཀོ་ཛི་ག་ཅི་སྨོ་ཟེར་བ་ཅིན་རྩ་བ་ར་འདི་SDFའདི་འཐུས་ག་དེ་སྦེ་འཁྲི་དགོཔ་ཨིན་ན་འདི་རུང་ཧིང་སངས་ས་སྦེ་འདུག་པ། ལགས། ཉིནམ་བརྒྱད་ཚུན་ཚོད་འབད་བ་ཅིན་བརྒྱ་ཆ་ལས་བརྒྱ་ཆ་སྦེ་སྤྲོད་དགོ་པས། ད་ལྟོ་འབད་བ་ཅིན་ཏེ་ཌོ་ལར་65མས་པ། ཏེ་ཉིནམ་བརྒྱད་ལས་བརྒྱུད་པའི་སྒང་ལས་དེ་ལས་ཉིནམ་14ཚུན་ཚོད་ཕྱེད་ཀ་ལས་སྤྲོད་མི་དགོ་པས། ཏེ་ཌོ་ལར་ཡོད་ཅིག་30དང་ཅིག། དེ་ལས་ཉིནམ་14ལས་བརྒྱུད་པའི་སྒང་ལས་ཅིག་ཡང་སྤྲོད་མི་དགོ་པས་ལགས། སོ་ཨ་ནི་འབདཝ་ད་ལུ་འདི་གིས་གནམ་མེད་ས་མེད་ཁྱད་པར་ག་ནི་མི་བཟོ་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས་ལགས། ད་ཆ་ཨ་ནི་ང་བཅས་ར་གི་ད་ཨེཔ་འདྲཝ་སྨོ་ལགས། འབྲུག་ལྟ་བཤལ་ད་ཚོགས་པ་གི་ཁ་ཐུག་ལས་སྦེ་འདི་ཚུ་ད་ལྟོ་ཏེ་ག་དེམ་ཅིག་སྦེ་ཁོང་ལྟ་བཤལ་པ་འདི་ཚུ་འོང་མི་རེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ཟུར་བཞག་ལྟེ་བ་ནང་ལུ་སྡོད་པའི་གི་སྐབས་ལུ་འཐུས་ཅིག་མེད་པ་ཅིན་བཏུབ་པས་ཟེར་བའི་གི་ལོ་རྒྱུས་ཚུ་ཡང་ཁོང་གིས་གསུངམ་ཨིན་མས། ད་ཨ་ནི་འབདཝ་ད་ནཱ་བུ་གི་ཁ་ཐུག་ལས་འབད་རུང་ག་དེ་སྦེ་ཅིག་ཐུགས་བསམ་ཅིག་ག་དེ་སྦེ་བཞེས་ཡི་ལགས་འདི་ནང་ལུ་ལགས། མེན་འདི་འདི་རུང་འདི་ཁོང་གིས་ཞུ་ཞུ་ཟེར་མེན་ལགས། འདི་རུང་གཞུང་གི་ཁ་ཐུག་ལས་ར་དེ་སྦེ་ང་བཅས་ལུ་བཀའ་སློབ་གནང་སྟེ་ཡོད་པས་ལགས། རུང་ཕར་ཟུར་བཞག་ནང་བཞགཔ་ད་ལུ་འཐུས་འདི་མ་ཕོག་རུང་བཏུབ་པས་ཟེར། ཨ་ནི་SDFའདི་མ་སྤྲོད་རུང་བཏུབ་པས་ཟེར་རུང་གཞུང་གི་ཁ་ཐུག་ལས་དེ་སྦེ་ཡོད་ལགས་ང་བཅས་ལུ་བཀའ་རྒྱ། ལགས། ད་ང་བཅས་ཁ་ཐུག་ལས་གནས་ཐབས་དང་གནས་སྐབས་བསྟུན་ཞིནམ་ལས་ད་ཨ་ནི་ལེན་དགོ་མི་འདི་ང་བཅས་ཀྱིས་ད་ལྟོ་རུང་བཅའ་ཁྲིམས་ནང་ཨིན་མས་པ། ལོ་འབད་ནི་གི་ཁྲིམས་འབད་ནི་གི་འདི་ལན་ར་ལེན་དགོ་པས། ད་འདི་དགོངས་ཡངས་བཏང་དགོ་པ་ཅིན་ཡར་སྤྱི་ཚོགས་ནང་ར་བཙུགས་དགོ་པས་ལགས། ཨ་ནི་འབད་ནི་གི་སྟབས་མ་བདེ་བར་ཏེ་ལེན་ནི་འདི་ལེན་ནི། དེ་འབདཝ་ད་ལུ་ལོག་སྟེ་ཁོང་ལུ་ལོག་ཕར་ག་དེ་སྦེ་སྤྲོད་ནི་ན་ལེན་བཞག་ཞིནམ་ལས་སྦེ་ད་མ་ལེན་མ་ནི་མི་བཏུབ་པས། ནཱ་ཁྲིམས་འདི་འཁྲིལཝ་ད་ལུ་ལེན་ཞིནམ་ལས་སྦེ་ཏེ་ང་བཅས་ཁ་ཐུག་ལས་ཁོང་ལུ་ག་དེམ་ཅིག་སྦེ་ཨ་ནི་བཟུམ་སྦེ་ལྟ་བཤལ་པ་འདི་ཚུ་འོང་སྦེ་ཞུ་ས་ནང་སྡོད་ནི་སྦེ་འོང་པ་ཅིན་ཁོང་གི་མར་བཟའ་འཐུང་གི་སྡོད་ཀྱི་ཨ་ནི་གི་ཟད་འགྲོ་འདི་ཚུ་ང་བཅས་རུང་གཞུང་གི་ཁ་ཐུག་ལས་བཏང་སྟེ་སྦེ་ཨིན་ལགས། སོ་ཨ་ནི་འབདཝ་ད་ལུ་ཁོང་གིས་སྦེ་ཏེ་ཞུ་ཞུཝ་སྦེ་མེན་པར་གཞུང་གི་ཁ་ཐུག་ལས་ར་འདི་ང་བཅས་ལུ་ཧེ་མ་ལས་ར་འདི་གནང་བ་ཡོད་ལགས། ཏེ་ང་བཅས་ཁ་ཐུག་ལས་དེ་སྦེ་ར་དར་ཁྱབ་འབད་དེ་ཡོད། ད་རུང་གཞུང་གི་ཁ་ཐུག་ལས་དེ་སྦེ་ར་མཛད་དེ་ཡོད། ད་ག་ཅི་སྨོ་ཟེར་བ་ཅིན་རུང་ཕར་མགྱོནམ་ཕར་ཞུ་ས་ནང་སྡོད་པའི་མས། བཤད་ས་མིན་འདུག་ག་ཏེ་མིན་འདུག། ཏེ་ཨ་ནི་འབདཝ་ད་ལུ་འདི་རུང་མ་པ་ལས་ར་ཨ་ཙི་སྟབས་མི་བཏུབ་པས་ཟེར་རུང་གཞུང་གིས་ར་དེ་སྦེ་གསུངས་ཏེ་ཡོད་ལགས། ལགས་ཞུ་ནི། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་ཅིག་ད་ཨིང་སྐད་ནང་ལས་ད་ཧའི་ཝེ་ལུ་ལོ་ཝོ་ལི་ཡུམ་ཟེར་མི་འདི་ལགས། ད་ང་བཅས་ར་གི་ཕན་པ་འདི་ཆེ་སུ་ཅིག་སྦེ་ཏེ་ང་བཅས་ར་གི་གནོད་པ་འདི་ཉུང་སུ་ཅིག་སྦེ་ད་ང་བཅས་བཟུམ་ཅིག་འབད་བ་ཅིན་ད་ཨ་ནེམ་ཅིག་ཏེ་གོ་བ་ལེན་མི་མས་ལགས། ཏེ་འདི་ཚུ་ག་དེ་སྦེ་གོ་བ་ལེན་ནི་སྨོ་ལགས། མ་པ་སྤྱིར་བཏང་འདི་གི་མ་པ་ནཱ་གིས་དུམ་གྲ་ཅིག་གསུངས་ཏེ་ཨ་ནི་ཕན་པ་འདི་མངམ་གནོད་པ་འདི་ཉུངམ་ཟེར། མ་པ་དེ་སྦེ་འབད་རུང་ཧ་གོ་རུང་བཏུབ་པས་ཟེར་མནོཝ་མས། ཏེ་མ་པ་ངོ་མ་གི་འདི་ཏེ་ད་ཧའི་ཝེ་ལུ་ཟེར་བ་ཅིན་རྩ་བ་ར་ང་བཅས་ཀྱི་མགྱོནམ་འདི་ཚུ་ནཱ་འོངམ་ད་ལུ་ཁོང་ལུ་ང་བཅས་ཀྱི་ཞབས་ཏོག་འདི་གནམ་མེད་ས་མེད་སྤུས་ཚད་འདི་སྦོམ་སྦེ་ར་བྱིན་དགོ་པས་ལགས། ཧའི་སྦེ་ར་བྱིན་དགོ་པས། མཐོ་སུ་སྦེ་ར་བྱིན་དགོ་པས། ཧའི་ཝེ་ལུ་ཟེརཝ་ད་ལུ་ང་བཅས་ཀྱི་ཞབས་ཏོག་འདི། ཨ་ནི་འབདཝ་ད་ལུ་མགྱོནམ་ནཱ་འོངམ་ད་ལུ་ཁོང་ག་ཏེ་ར་འགྱོ་རུང་འབྲུག་རྒྱལ་ཁབ་ནང་འབད་བ་ཅིན་ཝའི་ང་བཅས་འདི་ནཱ་གནམ་མེད་ས་མེད་ཏེ་དགའ་ཏོག་ཏོ་དང་སྐྱིད་ཏོག་ཏོ་མས་མས། ག་ཅི་ར་འབད་རུང་སྟབས་བདེ་ཏོག་ཏོ་མས་ཟེར། ཨ་ནི་ལགས་ཧའི་ཝེ་ལུ་འདི། གཅིག་འདི་ཨ་ནི། གཉིས་པ་འདི་ཧའི་ཝེ་ལུ་ཟེརཝ་ད་ལུ་ད་སྤྱིར་བཏང་གི་འབད་བ་ཅིན་ཨ་ནི་དངུལ་ཕོགས་འདི་མས་ལགས། ལགས། ནཱ་འོངམ་ད་ལུ་དངུལ་ཕོགས་འདི་ཨ་ཙི་མངམ་སྦེ་སྤྲོད་དགོ་པས། ད་ད་ལྟོ་མ་པ་ང་བཅས་ཀྱིས་ད་ལྟ་མ་ང་ལོག་སོ་སོ་སྦེ་ཞུ་གེ་ལགས། འདི་དེ་སྦེ་ད་ལྟོ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ལྟ་བཤལ་སྦེ་འོང་དགོ་པ་ཅིན་ང་བཅས་ར་གི་ཟླཝ་དང་འཁྲིལ་ཞིནམ་ལས་སྦེ་ནམ་ཨིན་ན་ད་200འབད་རུང་250སྦེ་སྤྲོད་དགོ་ལགས། ལགས། མི་རེ་རེ་ལུ་ཉིནམ་རེ་རེ་གི་དོན་ལུ་ཨ་ནི་སྤྲོད་དགོ་ལགས། ཏེ་ཨ་ནི་འབདཝ་ད་ལུ་སྤྱིར་བཏང་གི་མི་འདི་ཚུ་གིས་འདི་འབད་བ་ཅིན་ང་བཅས་ནཱ་ལུ་འོངམ་ད་ལུ་འདི་ཨ་ཙི་གོང་ཚད་སྦོམ་སྦེ་བརྩི་མི་འདི་ཨ་ནི་འདི་ང་བཅས་ཀྱི་ནཱ་འོང་ནི་གི་འཛུལ་ནི་གི་ང་བཅས་བི་ཛ་གི་ཕི་སྦེ་བརྩིཝ་མས་པ་ལགས། སོ་ཨ་ནི་གཅིག་འདི་ཨ་ནི་སྦེ་མནོཝ་མས་ཟེར་མནོཝ་མས་ལགས། དེ་འབདཝ་ད་འདི་ངོ་མ་འདི་འདི་མེན་ཞུ་ནི་ལགས། ཏེ་ལོ་ཝོ་ལི་ཡུམ་ཟེར་མི་འདི་རྩ་བ་ར་འདི་གནོད་པ་ཉུངམ་ཟེར་མེན་པར་རྩ་བ་ར་ང་བཅས་ཀྱི་ཕར་ལས་ལྟ་བཤལ་པ་ཚུ་འོངམ་ད་ལུ་ང་བཅས་རྒྱལ་ཁབ་ནང་ལུ་ལྟ་བཤལ་པ་ད་རེས་ཀྱི་གནས་སྟངས་དང་འཁྲིལཝ་ད་ལུ་100000བང་ཚུགས་ག་200000འབད་ཚུགས་ག། ད་100000ཨིན་ན་200000ཨིན་ན་50000ནང་འདི་ང་བཅས་ག་དེམ་ཅིག་སྦེ་འབག་ནི་སྨོ་ཟེརཝ་ད་ལུ་རྩ་བ་ར་ང་བཅས་ཀྱིས་ཞབས་ཏོག་འདི་ག་དེ་སྦེ་ཕུལ་ཚུགས་ག། ད་ང་བཅས་ཀྱིས་50000གི་དོན་ལུ་ང་བཅས་ཧོ་ཊེལ་ལས་ལངམ་སྦེ་ཡོད། ད་50000གི་དོན་ལུ་གའིཌ་ལས་ལངམ་སྦེ་ཡོད། 50000གི་དོན་ལུ་ག་རི་འདི་ཚུ་ལས་ལངམ་སྦེ་ཡོད། 50000གི་དོན་ལུ་ང་བཅས་ཀྱིས་སྟག་ཚང་ཁ་ཨིན་རུང་རྡོ་གཅལ་ཨིན་རུང་ག་ཏེ་འགྱོ་རུང་ཁོང་ལུ་ཕར་གནམ་མེད་ས་མེད་དཔུང་འཛོམས་སྦེ་མི་འོང་། ག་ར་ཀྲིག་ཀྲི་སྦེ་ཡོད་ཟེར་བ་ཅིན་ཨ་ནི་50000ང་བཅས་ལེན་འོང་ལགས། ལགས། དེ་འབདཝ་ད་ང་བཅས་ཀྱིས་འདི་ཟ་ཁང་ཨིན་རུང་འདྲ་གནས་ཁྱིམ་ཨིན་རུང་འདྲ་50000ལུ་གིས་ལངམ་སྦེ་མེད་པ་ཅིན་ནཱ་ཁོང་ག་དེམ་ཅིག་ད་འབུམ་སྦེ་ནཱ་བསྐྱལ་ད་པ་ཅིན་དེ་འབདཝ་ད་ནཱ་ཟ་ཁང་སྡོད་ས་འདི་50000ལུ་མེད་པ་ཅིན་ཏེ་ང་བཅས་ནཱ་ལུ་རུང་ལྟ་བཤལ་འདི་ཚུ་དཀའ་ངལ་ཐོན་ནི་མས་པ། ཨ་ནི་འབད་ནི་ང་བཅས་ལོ་ཝོ་ལི་ཡུམ་ཟེར་མི་འདི་རྩ་བ་ར་ཨ་ནི་གྱངས་ཁ་འདི་ང་བཅས་ཀྱིས་ག་དེམ་ཅིག་བཞག་ནི་ན་ང་བཅས་ར་གི་ནཱ་གི་ཞབས་ཏོག་འདི་ཚུ་ག་དེ་སྦེ་ཕུལ་ཚུགས་ག་ཨ་ནི་དང་འཁྲིལ་ཏེ་སྦེ་བཞག་ནི་ཨིན་ལགས། ད་ཨ་ནི་འབདཝ་ད་ལུ་ལོ་ཝོ་ལི་ཡུམ་ཟེརཝ་ད་ལུ་ད་50000ལས་བརྒལ་ཏེ་འབག་ནི་མེད་ལོ། 100000ལས་བརྒལ་ཏེ་འབག་ནི་མེད་ཟེར་དེ་སྦེ་མེན། འདི་ཡར་དང་མར་སྦེ་ང་བཅས་ར་གི་གནས་སྟངས་དང་འཁྲིལ་ཏེ་སྦེ་ཞབས་ཏོག་གི་ཕུལ་ནི་གི་གོ་སྐབས་ག་དེ་སྦེ་ཡོདཔ་ཨིན་ན་འོས་འབབ་ག་དེ་སྦེ་ཨ་ནི་གནས་སྟངས་དང་འཁྲིལ་ཏེ་སྦེ་འགྱོ་འོང་ཟེར་ཞུ་ནི་ལགས། ད་འཕྲོ་མཐུད་དེ་ཅིག་ཨ་ནི་ཞུ་དགོ་པས་ལགས། ད་ཅི་ནཱ་གསུངས་དོ་བཟུམ་སྦེ་ལགས། ད་ང་བཅས་ར་གི་ད་ཡུན་བརྟན་གོང་འཕེལ་གྱི་འཐུས་འདི་ལགས། ད་འདི་གནམ་མེད་ས་མེད་ང་བཅས་ར་རིན་གོང་ཆེ་བའི་གི་གོང་ཅིག་བཟུམ་སྦེ་ར་ཏེ་གཟིགསཔ་ཨིན་ན། ཡང་ཅིན་འདི་གཞན་ད་འཛམ་གླིང་རྒྱལ་ཁབ་ཚུ་དང་གཅིག་ཁར་ལུ་ཏེ་དེ་སྦེ་བལྟཝ་ད་ལུ་གནས་སྟངས་ཁོང་གཅིག་ཁར་ལུ་བལྟཝ་ད་ལུ་ང་བཅས་ར་གི་འདི་གོང་ཚད་འདི་ད་རིན་གོང་འདི་ཏེ་དམའ་སུ་ཅིག་སྦེ་ར་ཨིན་ན་ཡང་མཐོ་སུ་ཅིག་སྦེ་ར་ཨིན་ན་ཡང་འགྲན་འགྲན་ཙམ་ཅིག་སྦེ་ར་ཡོད་ག་ག་དེ་སྦེ་ཅིག་ཡོད་ལགས། ཨ་ནི་ཡུན་བརྟན་གྱི་གོང་འཕེལ་གྱི་འཐུས་ཟེར་མི་འདི་SDF་ཟེར་མི་འདི་འདི་ང་བཅས་ཀྱི་ནང་ལུ་གནམ་མེད་ས་མེད་འདི་མ་ལོ་ཅིག་ཨིན་ལགས། འཛམ་གླིང་ག་ཏེ་མེད་ལགས། ཨ་ནི་འབད་ནི་འདི་གིས་ང་བཅས་ད་ལྟོ་འབྲུག་རྒྱལ་ཁབ་ཀྱི་ལྟ་བཤལ་གྱི་སྲིད་བྱུས་ཨིན་རུང་འདྲ་ལྟ་བཤལ་ཨ་ཙི་ཙི་མིང་གཏམ་འདི་ཚུ་སྦོམ་འགྱོ་མི་འདི་གཅིག་འདི་ཨ་ནི་ཨིན་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་Sustainable Development Fee་ཟེར་ཡུན་བརྟན་གྱི་གོང་འཕེལ་གྱི་འཐུས་ཟེར་མི་འདི་རྩ་བ་ར་ང་བཅས་ཀྱི་འཛམ་གླིང་འདི་ད་ང་བཅས་ར་གི་ཡུན་བརྟན་སྦེ་བཞག་ནི་གི་འཐུས་ཅིག་མས་པ་ལགས། ད་ཨ་ནི་ནང་ལུ་ང་བཅས་ཀྱི་ནཱ་གིས་མཁྱེན་ག་དེམ་ཅིག་ང་བཅས་ར་ནཱ་ད་མངའ་བདག་རིན་པོ་ཆེ་གི་སྲིད་བྱུས་འདི་ཚུ་གི་སྲིད་བྱུས་བཟངམ་འདི་ཚུ་གི་ཐོག་ལས་སྦེ་ང་བཅས་ད་རེས་འབྲུག་རྒྱལ་ཁབ་འདི་ཏེ་ང་བཅས་ར་རང་བཞིན་གནས་སྟངས་ཨིན་རུང་འདྲ་ག་ཅི་གི་ཐོག་ལས་ཨིན་རུང་འདྲ་གནམ་མེད་ས་མེད་དར་ཁྱབ་སྦོམ་སྦེ་ར་འགྱོ་སྟེ་ཡོད་པ་ལགས། མི་ག་ར་གིས་འདི་ངལ་རངས་ཏེ་སྦེ་ཡོད། ད་ཨ་ནི་འདི་རྩ་བ་ར་ང་བཅས་ཀྱི་ཊུ་རི་ཛམ་ནང་ལུ་ཡང་ང་བཅས་ཀྱི་ལྟ་བཤལ་ནང་ལུ་ཡང་ཨ་ནི་གིས་ང་བཅས་ཀྱིས་རྒྱབ་སྐྱོར་འབདཝ་ཨིན་ཟེར། སས་ཊེ་ནེ་བཱལ་ཌི་ཝེ་ལོབ་མེནཊ་ཕི་འདི་ང་བཅས་ལྟ་བཤལ་པ་འདི་ཚུ་ནང་ལས་འདི་ལེན་ཞིནམ་ལས་སྦེ་འདི་གི་འཐུས་འདི་ག་ཏེ་བཏངམ་སྨོ་ཟེར་བ་ཅིན་རྩ་བ་ར་ང་བཅས་ཀྱི་ཨ་ནི་ཡུན་བརྟན་གྱི་གོང་འཕེལ་གྱི་སྲིད་བྱུས་འདི་ཚུ་ལས་རིམ་འདི་ཚུ་སྒྲུབ་ནི་གི་དོན་ལུ་ཨ་ནི་ལེན་མི་ཟེརཝ་ད་ལུ་ཏེ་རོགས་མང་ཤོས་ཅིག་ར་ལྟ་བཤལ་པ་འོང་མི་འདི་ཚུ་ཨ་ནི་ལུ་རྔམ་སྟེ་སྦེ་ཝའི་རོགས་རྒྱལ་ཁབ་ནང་འབད་བ་ཅིན་ཏེ་སྲིད་བྱུས་བཟངམ་ཨ་ནི་སྦེ་འདུག་ཟེར་འབདཝ་ད་ལུ་གནམ་མེད་ས་མེད་འདི་ལེགས་ཤོམ་ཅིག་ཨིན་ལགས། གཞན་ཁར་ལུ་འདི་མེད་ལགས། ད་སྤྱིར་བཏང་གི་ང་བཅས་རྒྱལ་ཁབ་ནང་ལུ་འོངམ་ད་ལུ་ལྟ་བཤལ་པ་འདི་ཚུ་གོང་ཚད་མངམ་སྦེ་སྤྲོད་འོང་དགོ་པས་ན། རྒྱལ་ཁབ་སོ་སོ་དང་འབད་བ་ཅིན་འདི་ནང་ལུ་ང་ར་ཁ་ཐུག་ལས་ཞུ་ནི་ཡོད་ལགས། ད་ཨ་ནི་འབད་བ་ཅིན་ང་འབད་བ་ཅིན་ད་མང་ཤོས་ཅིག་གིས་སླབ་ཨིན་མས་པ། ཕར་གྱི་འབྲུག་རྒྱལ་ཁབ་ནང་འོང་བ་ཅིན་གནམ་མེད་ས་མེད་གོང་ཚད་སྦོམ་ཨིན་མས་ཟེར། ད་ཅི་ང་བཅས་ཞུ་དོ་བཟུམ་སྦེ་དུས་ཚོད་དང་འཁྲིལ་ཞིནམ་ལས་སྦེ་ཟླཝ་དང་འཁྲིལ་ཞིནམ་ལས་སྦེ་200སྤྲོད་དགོ་ཡང་ཅིན་250སྤྲོད་དགོ། ད་ཨ་ནི་250འབད་རུང་250སྤྲོདཔ་ད་ལུ་ཊུ་རིསཊ་གཅིག་ལུ་ཉིནམ་གཅིག་ལུ་འབདཝ་ད་ལུ་འདི་འཐུས་ག་ར་ཚངམ་ཨིན་ལགས། བཟའ་ནི་གི་ཉལ་ནི་གི་ག་རི་དང་ང་བཅས་ར་གི་དེད་གཡོགཔ་དང་སྦྲགས་ཏེ་སྦེ་ཨིན་ལགས། སྨོ་ཤིག་ལགས། ཁོ་ག་ཏེ་འགྱོ་ས་ཨ་ནི་ག་རི་འདི་འགྱོ་འོང་ལགས། ཨ་ནི་བཟུམ་སྦེ་ང་བཅས་ར་གི་ལམ་སྟོན་པ་ཕུལ་ཊའིམ་སྦེ་ག་ཏེ་འགྱོ་རུང་ར་ཨ་ནི་ག་ར་རྩིས་ཏེ་སྦེ་འཐུས་སྦེ་ཨ་ནི་སྦེ་རྩིས་ཡོད་ལགས། ཨ་ནི་འབདཝ་ད་ལུ་གོང་ཚད་མ་པ་ལས་མི་སྦོམ་ལགས། ག་ཅི་སྨོ་ཟེར་བ་ཅིན་ང་བཅས་རྒྱལ་ཁབ་ཁ་གཞན་ཁར་ལུ་ཕར་འགྱོ་བ་ཅིན་ཏེ་ང་བཅས་ར་གི་གནས་ཁྱིམ་ཅིག་ཨིན་རུང་ར་སྨོ་ཉལ་ས་ཨིན་རུང་ར་ཡོདཔ་ཅིག་ཧ་ལམ་ཅིག་འབད་རུང་ར་ཡོདཔ་ཅིག་ད་ཌོ་ལར་འབད་བ་ཅིན་ཏེ་ཌོ་ལར་ཕོ་རྒྱལ་ཁབ་ཡར་རྒྱས་ཡོད་མི་ནང་འགྱོ་བ་ཅིན་ཏེ་ཌོ་ལར་150 180མ་སྤྲོད་པར་ཏེ་ཉལ་ས་གི་རུམ་ཁང་ཆུང་ཀུ་ཅིག་མི་ཐོབ་ལགས། ཨ་ནི་བལྟ་བ་ཅིན་ཏེ་ང་བཅས་ནཱ་འདི་གནམ་མེད་ས་མེད་ཁེ་ར་ཁེ་ལགས། དེ་འབདཝ་ད་ལུ་ད་ཊུ་རིསཊ་འདི་ཚུ་ནཱ་འོང་སྦེ་འགྱོ་མི་འདི་ཚུ་གིས་ཏེ་ཁོང་གིས་ནཱ་གོང་སྦོམ་ཨིན་ཟེར་མི་སླབ་ལགས། ད་ནཱ་མ་འོང་མི་འདི་ཚུ་གིས་ཁོང་གིས་ཨ་ནི་ཧ་མ་གོ་སླབ་ཨིན་ལགས། ད་ཁོང་གིས་འབད་བ་ཅིན་ག་དེ་སྦེ་ཧ་གོ་འོང་ཟེར་བ་ཅིན་ཨ་ནི་200 250འདི་བི་ཛ་གི་ང་བཅས་ནཱ་འོང་ནི་གི་ག་ཅི་ལོ་ལགས། བི་ཛ་གི་ཕི་འཐུས་ཏེ་ཨིན་པས་ཟེར་མནོ་སྟེ་སྦེ། ད་བི་ཛ་ཕི་འབད་བ་ཅིན་འདི་ཐད་རི་བ་རི་འདི་གོང་སྦོམ་མས་ལགས། རྒྱལ་ཁབ་སོ་སོ་ནང་ལས་ཕར་འབད་བ་ཅིན་ད་250ལོ་200ཟེར་གྱི་བི་ཛ་ཕི་འདི་མི་འོང་པས་ལགས། ང་བཅས་ནཱ་ལུ་ཡང་བི་ཛ་ཕི་སོ་སོ་སྦེ་ཡོད་ལགས། ཌོ་ལར་40ཨིན་ལགས། མི་རེ་ལུ་ཌོ་ལར་40། ཁོ་ར་ཉིནམ་ག་དེམ་ཅིག་སྡོད་རུང་སྡོད། ད་ཨ་ནི་འབདཝ་ད་ལུ་མ་པ་ལས་ར་ང་བཅས་ཀྱིས་ད་དངུལ་ཕོགས་ཀྱི་ད་རྩིས་ཏེ་འབད་བ་ཅིན་འདི་ང་བཅས་རྒྱལ་ཁབ་འདི་ནང་ལུ་ད་ལྟོ་གོང་ཚད་སྦོམ་སྦེ་འདི་མེད་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ནད་ཡམས་འདི་ཐོན་དེ་ལས་ང་བཅས་ར་རྒྱལ་ཁབ་བཟུམ་ཅིག་ནང་ལུ་འབད་རུང་ཏེ་ནད་གཞི་ཀོ་བིཌ་19འདི་ཐོན་ཞིནམ་ལས་ཚུར་ཏེ་ང་བཅས་ར་གི་ཏེ་ཕྱིའི་ལྟ་བཤལ་པ་འདི་ཚུ་ཏེ་འོང་མ་ཚུགས་པས། འབདཝ་ད་ལུ་སྤྱིར་བཏང་འདི་གིས་ང་བཅས་ར་ཏེ་དཔལ་འབྱོར་ལུ་འབད་རུང་ཏེ་འདི་ཚུ་ག་དེ་སྦེ་བྱེམ་ཕོག་སྟེ་ཡོདཔ་ཨིན་ན་ཐོ་ག་དེ་སྦེ་ཕོག་སྟེ་ཡོདཔ་ཨིན་ན་འདི་ཚུ་གི་སྐོར་ལས་ཅིག་གསུང་གནང་བ་ཅིན་ལགས། གཞན་དེ་བཞིན་གྱི་འབད་བ་ཅིན་མ་དངུལ་ད་ལོ་རེ་རེ་ནང་ལུ་བཟུམ་ཅིག་འབད་བ་ཅིན་འབྲུག་ལྟ་བཤལ་ཚོགས་སྡེ་གི་ཁ་ཐུག་ལས་འབད་རུང་ག་དེམ་ཅིག་དེ་ཅིག་ཐོབ་དོ་ག། ལགས། ཏེ་མ་པ་ཐོ་འདི་སྦོམ་སྦེ་ར་ཕོག་སྟེ་ཡོད་ཞུ་ནི་ཨིན་ལགས། ད་སྤྱིར་བཏང་ལུ་ང་བཅས་ར་འབྲུག་རྒྱལ་ཁབ་རྐྱངམ་ཅིག་མེན་མས། འཛམ་གླིང་ནང་འབད་རུང་ར་ད་རིས་ཀོ་བིཌ་19གི་ནད་ཡམས་ཀྱིས་སྦེ་ཐོ་སྦོམ་ཤོས་འདི་ར་ལྟ་བཤལ་དང་འབྲེལ་བ་ཡོད་མི་འདི་ཚུ་ལུ་ཕོག་སྟེ་ཡོད་ཟེར་དེ་སྦེ་ར་སླབ་ཨིན་མས་ལགས། ཏེ་ང་བཅས་ར་རྒྱལ་ཁབ་ནང་འབད་རུང་དེ་སྦེ་མས། ད་དཔེ་འབད་བ་ཅིན་ང་བཅས་ཀྱི་2019ནང་འབད་བ་ཅིན་ཀོ་བིཌ་མ་འོང་མི་གི་ཧེ་མ་གི་ལོ་ནང་འབད་བ་ཅིན་ང་བཅས་ནཱ་ལུ་ཊུ་རིསཊ་ཡང་ལྟ་བཤལ་པ་ཡོདཔ་ཅིག་བསྡོམས་ཀྱིས་འབུམ་གསུམ་དེ་ཅིག་འོང་ནུག་ལགས། ཏེ་ད་2020ལུ་འབད་བ་ཅིན་ལོ་གཅིག་གི་ཤུལ་ལས་ཀོ་བིཌ་ཀྱི་ད་དུས་ཚོད་ནང་འབད་བ་ཅིན་ཏེ་སྟོང་ཕྲག་20ཡང་མ་འོང་མས་ལགས། གྱངས་ཁ་ཡང་མར་ཡར་སོ་ཡི། ཨ་ནི་བཟུམ་སྦེ་ད་འོང་འབབ་ནང་འབད་རུང་ར་བརྒྱ་ཆ་90གི་སྦེ་མར་འབབ་ཡར་སོ་ཡི་ལགས། ཏེ་ང་བཅས་ཀོ་བིཌ་ཀྱི་ནད་ཡམས་མ་འོང་མི་ཧེ་མ་འབད་བ་ཅིན་ཏེ་ལྟ་བཤལ་ནང་ལས་འོང་འབབ་འདི་ཨང་གཉིས་པ་སྦེ་བརྩིཝ་ཨིན་ལགས། ང་བཅས་ར་གི་གློག་མེ་གི་ཤུལ་ལས་སྦེ་ར་བརྩིཝ་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་རུང་2020དང་ད་དུས་ཅི་མས། ཏེ་འདི་ནང་ལུ་ང་བཅས་ཀྱི་ལྟ་བཤལ་ཁ་ཐུག་ལས་འོང་འབབ་ག་ནི་མེད་ལགས། ད་ཨ་ནི་འབདཝ་ད་ཐོ་འདི་ད་དཔལ་འབྱོར་ནང་འདི་ཐོ་སྦོམ་སྦེ་ར་ཕོག་སྟེ་ཡོད། ད་ཨ་ནི་བཟུམ་སྦེ་ང་བཅས་ལྟ་བཤལ་ནང་འབྲེལ་བ་ཡོད་མི་གི་མི་འབད་བ་ཅིན་ཡོདཔ་ཅིག་བསྡོམས་ཀྱིས་སྟོང་ཕྲག་50དེ་ཅིག་ཏེ་འདི་ནང་ལུ་འབྲེལ་བ་ཡོདཔ་སྦེ་བརྩིཝ་ཨིན། ད་ཨ་ནི་འབདཝ་ད་ཁོང་ཡང་ད་ལྟ་བཤལ་པ་ཕུད་རྡོག་ཅིག་ཡང་མེད་པ་ལས་ལཱ་མེདཔ་སྦེ་ར་ཨིན། ཟ་ཁང་འདི་ཚུ་ཨིན་རུང་ག་ར་ད་ལགས། ད་ཨ་ནི་འཕྲོ་མཐུད་དེ་ར་ཞུ་དགོ་པས་ལགས་ནཱ་ལུ་ལགས། ད་ང་བཅས་ར་གི་ད་ལྟོ་ནཱ་གསུང་དོ་བཟུམ་སྦེ་ཏེ་འབྲུག་ལྟ་བཤལ་ནང་ལུ་ཏེ་འབྲུག་ལྟ་བཤལ་ལས་བརྒྱུད་དེ་གི་སྦེ་དེ་ལས་ཟ་ཁང་དེ་ལས་ང་བཅས་ར་ཏེ་གི་སྣུམ་འཁོར་བཏང་མི་འདི་ཚུ་ཨ་ནི་སྦེ་འབདཝ་ད་ལུ་ཏེ་ད་རིས་མི་མང་ཧེང་ཟེརཝ་ཅིག་འདི་ནང་ལུ་ང་བཅས་ར་གི་ཕྱག་ལཱ་མཛད་དེ་སྦེ་གི་ནམ་དེ་ལུ་ནད་ཡམས་འདི་ཐེབས་པའི་གི་སྐབས་ཏེ་ང་བཅས་ར་ག་ར་འབབ་ཁུངས་འདི་ཏེ་མེདཔ་འགྱོ་སྦེ་འབདཝ་ད་ལུ་ད་རིས་འབྲུག་ལྟ་བཤལ་ཚོགས་སྡེ་གི་ཁ་ཐུག་ལས་ཏེ་ཟེར་ཨ་ནེམ་ཅིག་ཁར་ལུ་ཏེ་ཆ་རོགས་འབད་དགོཔ་བཟུམ་ཡང་ང་བཅས་ཀྱིས་ཨ་ཙི་རེ་ཚོརཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་མ་པ་མ་འབདཝ་ཟེར་ཞུ་ནི་རྩ་ལས་ར་མེན་ལགས། ཏེ་ནཱ་བུ་གི་ཁ་ཐུག་ལས་ཏེ་སྣུམ་འཁོར་ནང་ལས་ཕར་ཚུར་སྐྱེལ་ནི་ཡོད་པའི་སྒང་ལས་སྣུམ་འཁོར་སྦྱིན་བདག་འདི་ཚུ་ལུ་སླབ་འདི་ཚུ་འབད་ས་མཐོང་ཡི་ལགས། ད་ཨ་ནི་སྦེ་འབདཝ་ད་ལུ་འདི་ཚུ་བཟོ་འདྲཝ་ད་ལས་རིམ་རེ་ཨ་ཙི་རེ་ནཱ་བུ་གི་ཁ་ཐུག་ལས་ག་ཅི་ར་མཛད་ཅི་ག་སྐོར་ལས། ད་ང་བཅས་ལྟ་བཤལ་ཚོགས་སྡེ་ཟེར་རུང་གཞུང་ཟེར་རུང་ང་བཅས་ཅོག་ར་གཅིག་པ་པ་ལགས། ཨ་ནི་འབདཝ་ད་ལུ་ག་ཅི་མཛད་རུང་ར་གཞུང་གིས་མཛད་མི་འདི་ཚུ་ད་སྤྱིར་བཏང་སྦེ་ར་མ་པ་ད་ནད་ཡམས་ཀྱིས་ང་བཅས་ལྟ་བཤལ་ནང་ཐོ་འདི་སྦོམ་ར་ལྟ་བཤལ་ནང་འབྲེལ་བ་ཡོད་མི་འདི་ཚུ་ཕོག་པས་མས། དེ་འབདཝ་ད་སྤྱིར་བཏང་གི་ག་ར་ལུ་འདི་ཅོག་ར་གཅིག་སྦེ་ར་ཕོག་སྟེ་ཡོད་པ་ལགས། ཨ་ནི་འབདཝ་ད་ལུ་ད་མངའ་བདག་རིན་པོ་ཆེ་གི་གཞུང་ཞབས་ལས་ཨིན་རུང་འདྲ་ཡར་ལས་མར་སྐྱིད་སྡུག་གཟིགས་གཟིགས་ས་ར་ཡོད། ག་ཅི་འབད་རུང་ར་ལས་རིམ་འདི་ཚུ་ག་ར་བཀྲམ་སྟེ་ར་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་ད་སོ་སོ་སྦེ་འདི་ང་བཅས་ཁ་ཐུག་ལས་གནམ་མེད་ས་མེད་ཅིག་འབད་དགོ་མནོ་རུང་ར་འབད་མི་ཚུགས་པས། འབད་ཐབས་མིན་འདུག་ཞུ་ནི་ལགས། ཏེ་དེ་སྦེ་ཨིན་རུང་ར་མངའ་བདག་རིན་པོ་ཆེ་གིས་སྦེ་བཀའ་གནང་ མི་དབང་མངའ་བདག་རིན་པོ་ཆེ་གིས་སྦེ་བཀའ་གནང་ཞིནམ་ལས་སྦེ་གཞུང་གིས་ལས་འབད་ཞིནམ་ལས་སྦེ་ང་བཅས་ཀྱི་ན་ཧིང་གི་ལོ་འདི་ནང་ལུ་ཊུ་རི་ཛམ་ཀོན་ཊིན་ཇེན་སི་པི་ལཱན་ཟེར་ཡོདཔ་ཅིག་བསྡོམས་ཀྱིས་ས་ཡ་20་གི་ལཱ་འབད་ཡི་ལགས། ད་ཨ་ནི་ལཱ་འདི་གཙོ་བོ་ར་ང་བཅས་ཀྱི་ལྟ་བཤལ་དང་འབྲེལ་བ་ཡོད་མི་གི་ལཱ་འདི་ཚུ་འབད་འབད་ཞིནམ་ལས་སྦེ་ཏེ་ལཱ་འབད་མི་འདི་ཚུ་ང་བཅས་ཀྱི་ལམ་སྟོན་པ་འདི་ཚུ་ལྟ་བཤལ་ནང་འབྲེལ་བ་ཡོད་མི་གི་ཁོང་ལཱ་མི་འབད་མི་འདི་ཚུ་ཁོང་འདི་ཚུ་བཙུགས་ཞིནམ་ལས་སྦེ་བསྡོམས་ཀྱིས་1500་དང་ཅིག་ཁོང་ལཱ་གི་གོ་སྐབས་འདི་ཚུ་ཕུལ་ཞུ་ནི་ལགས། ད་ཨ་ནི་བཟུམ་སྦེ་ཏེ་ནི་གཞན་འདི་མ་པ་སོ་སོ་སྦེ་གནམ་མེད་ས་མེད་ཅིག་ག་ནི་འབད་མ་ཚུགས། ང་བཅས་ཀྱི་རུང་གཞུང་གི་ཁ་ཐུག་ལས་སྦེ་ད་ཟུར་བཞག་ནང་བཞག་མི་འདི་ཚུ་གི་དོན་ལུ་ནཱ་ཧོ་ཊེལ་འདི་ཚུ་མང་ཤོས་ཅིག་ར་འདི་ནང་ལུ་ཁོང་ལཱ་ཚར་འབད་དེ་ཡོད། འདི་དང་གཅིག་ཁར་སྦེ་ཏེ་རུང་ག་རི་ཡོད་མི་འདི་ཚུ་ཡང་གཞུང་གིས་སྦེ་མི་འདི་ཚུ་ཡར་དང་མར་སྐྱེལ་མི་གི་ཨ་ནི་འདི་ཚུ་ཡང་གོ་སྐབས་འདི་ཚུ་དེ་སྦེ་ར་ཕུལ་ཏེ་ཡོད་ཞུ་ནི་ལགས། ཏེ་མ་པ་དམིགས་བསལ་གྱིས་སྦེ་ང་བཅས་ཀྱི་ལྟ་བཤལ་ཚོགས་སྡེ་ཁ་ཐུག་ལས་ཨིན་རུང་འདྲ་སོ་སོ་སྦེ་འདི་གནམ་མེད་ས་མེད་ཅིག་ག་ནི་འབད་མ་ཚུགས། ཏེ་འདི་ཡང་འབད་མ་ཚུགས་མི་འདི་ད་ཅི་ཞུ་དོ་བཟུམ་སྦེ་འདི་འདི་གི་དཀའ་ངལ་འདི་ང་བཅས་ལྟ་བཤལ་གྱི་རྐྱངམ་ཅིག་མེན་པས། སྤྱིར་བཏང་ང་བཅས་ར་རྒྱལ་ཁབ་ནང་ར་འདི་སྟབས་མ་བདེཝ་ཐོན་པ་ད་ལུ་ཏེ་རུང་གཞུང་གིས་སྤྱིར་བཏང་སྦེ་དེ་སྦེ་མཛད་མི་འདི་ང་བཅས་འདི་ནང་ལུ་ར་བཅའ་མར་གཏོགས་ཏེ་ཡོད་ཞུ་ནི་ལགས། ད་ཅི་ཨ་ནི་མས་ལགས། ད་ང་བཅས་ར་ཕྱི་ཁ་ལས་ལྟ་བཤལ་པ་འདི་ཚུ་ང་བཅས་ར་རྒྱལ་ཁབ་ནང་ལུ་འོང་མ་ཚུགས་པའི་སྒང་དེ་ལས་ང་བཅས་ར་གིས་ནཱ་ཏེ་གནས་སྐབས་ཅིག་བརྟེན་ཏེ་གིས་སྦེ་འབྲུག་ལྟ་བཤལ་ཚོགས་སྡེ་གི་ཁ་ཐུག་ལས་ང་བཅས་ར་ནང་འཁོད་ནང་ལུ་འབྲུག་རྒྱལ་ཁབ་ནང་ལུ་ཡང་གནས་བྱིན་རླབས་ཅན་ཅིག་དང་གནས་རྩ་ཅན་འདི་ཚུ་ལེ་ཤ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ད་ང་བཅས་ར་གི་འབྲུག་ལྟ་བཤལ་ཟེར་འདི་ཚུ་ཡང་བཟོ་སྟེ་གིས་སྦེ་དེ་སྦེ་མཐོང་ཡི་ལགས། འདི་ཚུ་གི་ལས་རིམ་ག་དེ་སྦེ་བརྩམས་ཅི་ག་ཨ་ནི་སྐོར་ལས་ཅིག་གསུང་གནང་པ་ཅིན། ད་ཨ་ནི་ནད་ཡམས་ཀྱི་ཅིག་ཁེ་ཕན་འདི་ང་ར་གིས་ཨ་ནི་སྦེ་མཇལཝ་ད་ལུ་ཅིག་ཁེབ་ས་ག་ཅི་ཐོབ་ཅི་ཟེར་བ་ཅིན་རྩ་བ་ར་ང་བཅས་ར་གི་ནང་འཁོད་ཀྱི་ལྟ་བཤལ་འདི་ཨ་ཙི་ཙི་དར་ཁྱབ་འགྱོ་དེས་ཞུ་ནི་སྦེ་ཨིན་ལགས། ཏེ་ནད་ཡམས་མ་འོང་མི་གི་ཧེ་མ་ལུ་འདི་ང་བཅས་ནང་འཁོད་ཀྱི་ལྟ་བཤལ་འདི་ང་བཅས་འབྲུག་ལྟ་བཤལ་གྱི་ཁ་ཐུག་ལས་ལས་རིམ་སྦོམ་སྦེ་ཐེབས་སྦེ་ག་ནི་ཡང་བརྩམ་མ་ཚུགས། ང་བཅས་བརྩམ་ནི་སྦེ་འཆར་གཞི་འདི་བརྩམ་མི་ག་ཡོད་ཡོད་ལགས། ཏེ་རུང་ནད་ཡམས་ཐོན་ཞིནམ་ལས་རུང་རང་བཞིན་གྱིས་སྦེ་ར་ད་མི་འདི་ཚུ་ཕྱི་ཁར་འགྱོ་ནི་མེད་པའི་སྒང་ལས་ཏེ་ནཱ་ང་བཅས་ར་གི་ནཱ་ནང་འཁོད་ནང་སྦེ་ལྟ་བཤལ་འདི་ཚུ་འགྱོ་ནི་འགོ་བཙུགས་ཡི། ཏེ་ཨ་ནི་འགོ་བཙུགས་ནི་དང་གཅིག་ཁར་སྦེ་ཏེ་ང་བཅས་འབྲུག་ལྟ་བཤལ་ཚོགས་སྡེ་ཁ་ཐུག་ལས་ཏེ་གོ་སྐབས་ཅིག་ལེན་ཞིནམ་ལས་སྦེ་འདི་ནང་ལུ་རྒྱབ་སྐྱོར་འདི་ཚུ་ཕུལ། ལམ་སྟོན་མེད་མི་འདི་ཚུ་ང་བཅས་ཀྱིས་ལམ་སྟོན་འདི་ཚུ་བཟོ། དེ་ལས་ལམ་ལུགས་འདི་ཚུ་བཟོ། འདི་དང་གཅིག་ཁར་ང་བཅས་ཀྱིས་ཏེ་རུང་འབྲུག་གནས་སྐོར་ཟེར་མི་གི་ལྟ་བཤལ་གྱི་ལས་རིམ་ཅིག་བཟོ་ཡི་ལགས། ཨ་ནི་བཟོ་སྦེ་ཏེ་ད་ལྟོ་ང་བཅས་འགོ་འདྲེན་འཐབ་སྟེ་ར་ཡོད་ཞུ་ནི་ལགས། ཏེ་རྩ་བ་ར་ང་བཅས་ར་གི་ད་ནམ་ན་ཟེར་ནད་ཡམས་འདི་ཡལ་འགྱོ་བའི་སྒང་ལས་ཏེ་ང་བཅས་ལྟ་བཤལ་འདི་ཚུ་ལོག་འགོ་བཙུགས་པའི་སྒང་ལས་ཕྱི་ཁ་གི་ལྟ་བཤལ་འདི་ཚུ་ཐོན་འོང་། ཏེ་ང་བཅས་ར་ནཱ་ནང་འཁོད་ཀྱི་ལྟ་བཤལ་འདི་ཚུ་ཡང་ཡར་རྒྱས་འགྱོ་ནི་གི་གོ་སྐབས་ཅིག་ལམ་ཅིག་ང་བལྟ་བ་ཅིན་ལམ་བཟང་ཨིན་ཟེར་དེ་སྦེ་མནོཝ་མས་ཟེར་ཞུ་ནི་ལགས། ལགས། ད་ཅིག་ཁག་ཆེ་ཤོས་ཅིག་ག་ཅི་མཐོང་མས་ཟེར་བ་ཅིན་ད་རིས་མ་པ་ནད་ཡམས་འདི་ཐོན་སྦེ་དེ་སྦེ་གི་ནམ་དུས་ལུ་ད་ང་བཅས་ར་གི་ལྟ་བཤལ་པ་ཕྱི་ཁ་ལས་ནཱ་འོང་མི་ཚུགས་པས། ནཱ་ལས་འགྱོ་མི་རུང་ཕྱི་ཁར་འགྱོ་མི་ཚུགས་པས། ཨིན་རུང་ད་ང་བཅས་ར་གི་ནད་ཡམས་འདི་དེ་སྦེ་ར་སྡོད་ནི་ཨིན་ཟེར་བ་ཅིན་ཏེ་རྩ་ལས་ར་མེན་པས་ཟེར་ཞུ་ནི་ལགས། ནད་ཡམས་འདི་ཚར་ཅིག་ཏེ་མ་པ་ལས་ཞི་འགྱོ་འོང་ལགས། ཏེ་དེའི་སྐབས་ལུ་ལོག་སྟེ་ར་ང་བཅས་ཀྱི་ཏེ་ལྟ་བཤལ་ཚོགས་སྡེ་གི་ཁ་ཐུག་ལས་ཏེ་ང་བཅས་ར་ལྟ་བཤལ་པ་འདི་ཚུ་ཕར་ཚུར་ཏེ་འོང་མི་འདི་ཚུ་དེ་སྦེ་ར་སྡོད་ནི་མས་པ་ལགས། ད་ཨ་ནི་འབདཝ་ད་ལུ་ད་རིས་ནད་ཡམས་འདི་ཡལ་ཟེར་དེ་སྦེ་ཙང་ཙ་སྦེ་ཞུ་ནི་མེན་པར་འབད་ཞིནམ་ལས་ད་ང་བཅས་ར་གི་གློག་རིག་གི་ཐོག་ལས་ད་ཝར་ཅུ་ཨལ་མི་ཊིང་སླབ་མས་སྨོ་ལགས། ད་ཨ་ནི་བཟུམ་བཟུམ་སྦེ་ཏེ་ང་བཅས་ར་ཕྱིའི་ལྟ་བཤལ་ཚོགས་སྡེ་ཚུ་དང་གཅིག་ཁར་ལུ་ག་དེ་སྦེ་འབྲེལ་བ་དང་མཐུན་འབྲེལ་འདི་ཚུ་ག་དེ་སྦེ་ར་བཞག་དོ་ག། འདི་ཚུ་ཕྱག་ལཱ་འདི་ཚུ་ག་དེ་སྦེ་ར་མཛད་དོ་ག་ཅིག་གསུང་གནང་བ་ཅིན། ལགས། ད་གནམ་མེད་ས་མེད་བཀའ་དྲིན་ཆེ་ལགས། རྩ་བ་ར་ད་ལྟོ་ང་བཅས་ཀྱི་ན་ཧིང་གི་ནད་ཡམས་འདི་འོང་མི་གི་ཚེ་ལས་ར་ང་བཅས་ལྟ་བཤལ་ཚོགས་སྡེ་ཁ་ཐུག་ལས་ལཱ་སྦོམ་ཤོས་ཅིག་ཨ་ནི་འབད་ཡི་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ལྟ་བཤལ་འདི་མ་པ་ལས་ར་མིན་འདུག། ཏེ་མ་པ་ལཱ་གཞན་ལེ་ཤ་ར་འབད་དེ་ཡོད། འདི་གི་ནང་ན་ལས་ཡང་ང་བཅས་ཀྱི་འབྲུག་རྒྱལ་ཁབ་འདི་ལྟ་བཤལ་གྱི་ས་གནས་ཅིག་ཨིན་ཟེར་རྒྱལ་ཁབ་ཅིག་ཨིན་ཟེར་ང་བཅས་ཀྱི་སྤྱིར་བཏང་གི་རྒྱལ་ཁབ་གཞན་འདི་ཚུ་ལུ་འཛམ་གླིང་ནང་ལུ་ཨ་ནི་འདི་གི་དར་ཁྱབ་ཀྱི་དོན་ལུ་ང་བཅས་ཀྱིས་ལཱ་འདྲཝ་མ་འདྲཝ་ལེ་ཤ་འབད་དེ་ཡོད་ལགས། དཔེ་འབད་བ་ཅིན་ང་བཅས་ཀྱི་ད་ཡོངས་གྲགས་ཡོད་མི་གི་འཛམ་གླིང་ནང་གི་དཔེ་འབད་བ་ཅིན་CNNལོ་ཨ་ནི་འདི་ཚུ་ནང་ལུ་ང་བཅས་ཁ་ཐུག་ལས་ཁྱབ་བསྒྲགས་འདི་ཚུ་འབད། དེ་དང་གཅིག་ཁར་སྦེ་ང་བཅས་ཀྱི་ད་པི་རིནཊ་མི་ཌི་ཡ་ནང་འབད་བ་ཅིན་ད་ཨི་ཀོ་ནོ་མིསཊལོ་ཨ་ནི་བཟུམ་སྦེ་ད་ཕོརབསལོ་དེ་ལས་ཀོན་ཌེ་ནཱསཊལོ་ཟེར་མི་ཨ་ནི་འཛམ་གླིང་ནང་ལུ་རྒྱལ་སྤྱི་གི་ནང་ལུ་ལྟ་བཤལ་དང་འབྲེལ་བ་ཡོད་མི་གི་ང་བཅས་ར་གི་དེབ་ཨིན་རུང་འདྲ་དེ་ལས་གནས་ཚུལ་གྱི་ཨིན་རུང་འདྲ་ཨ་ནི་ནང་ལུ་ང་བཅས་ཀྱིས་ལེ་ཤ་ར་འབད་དེ་ཡོད། དེ་མ་ཚད་ང་བཅས་ཀྱི་སོ་ཤལ་མི་ཌི་ཡ་ནང་ཨིན་རུང་འདྲ་དེ་ལས་ལས་རིམ་འདི་ཚུ་ཡང་ང་བཅས་ཀྱིས་འདྲཝ་མ་འདྲཝ་ལེ་ཤ་བརྩམས་ཞིནམ་ལས་སྦེ་ཏེ་ད་ལྟོ་ང་བཅས་ཀྱི་འཛམ་གླིང་ནང་ལུ་འབྲུག་རྒྱལ་ཁབ་འདི་ཏེ་སྒྲིང་སྒྲིང་སྦེ་ར་ཡོད། ལྟ་བཤལ་གྱི་ནང་ལུ་ནམ་ན་ཚེ་ད་ནད་ཡམས་འདི་རྒྱབ་ཐལ་བའི་སྒོ་ནས་ལྟ་བཤལ་འདི་འགོ་བཙུགས་པའི་སྒང་ལས་འབྲུག་རྒྱལ་ཁབ་ནང་ལུ་ཏེ་བྱོན་པ་ལེགས་སོ་ཟེར་ང་བཅས་ཁ་ཐུག་ལས་དེ་སྦེ་འབད་ནི། ཨ་ནི་འདི་སྒྲིང་སྒྲིང་སྦེ་ར་འབད་དེ་ཡོད་ཟེར་ཅིག་ངོ་མ་ཅིག་ར་ང་བཅས་ལཱ་ཨ་ནི་འབད་དེ་ཡོད་ཞུ་ནི་ལགས། ལགས། ཏེ་ད་རིས་ཅིག་ང་བཅས་ར་ཏེ་ཕྱིའི་ལྟ་བཤལ་པ་འདི་ཚུ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་དེ་སྦེ་ལྟ་བཤལ་པ་སྦེ་ཏེ་འོང་ནི་ཨིན་ཟེར་དེ་སྦེ་སླབ་པའི་སྒང་ལས་ངོ་མ་ཅིག་ང་བཅས་ར་རྒྱལ་ཁབ་ནང་ལུ་ཁྱད་ཆོས་བཟངམ་འདི་ཚུ་ཏེ་ག་ཅི་བཟུམ་འདྲཝ་ར་ཡོད་ག། དེ་ལས་ཅིག་ང་བཅས་ར་ ནཱ་གི་ཁ་ཐུག་ལས་འབད་དེ་འབད་རུང་ང་བཅས་ར་མི་སེར་ཆ་ཁྱབ་ཀྱི་ཁ་ཐུག་ལས་འབད་རུང་ཕྱི་ལྟ་བཤལ་པ་འདི་ཚུ་ད་རིས་ནཱ་ཁྲོམ་སྡེ་ནང་རྐྱངམ་ཅིག་མེན་པར་འབད་ཞིནམ་ལས་ཏེ་ང་བཅས་ར་འབྲུག་རྒྱལ་ཁབ་ནང་འཁོད་ནང་ལུ་རྫོང་ཁག་21་ནང་ར་དེ་སྦེ་ཁྱབ་ཚུགས་པའི་གི་འགྱོ་ཚུགས་པའི་གི་གནས་སྟངས་ཅིག་ག་དེ་སྦེ་འཆར་གཞི་ལམ་ལུགས་རེ་བརྩམས་དོ་ག། ད་ལྟོ་བཟུམ་ཅིག་གི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་མང་ཤོས་ཅིག་ཐིམ་ཕུག་སྤ་རོ་སྤུ་ན་ཁ་ཏེ་དེ་ལས་མཐོ་བ་ཅིན་བུམ་ཐང་ཚུན་ཚོད་འགྱོཝ་ཨིན་མས་ལགས། ཏེ་ང་བཅས་ར་གི་ཤར་ཕྱོགས་ཁ་ཐུག་ལས་ཕར་ཏེ་རྫོང་ཁག་ནང་ལས་ཕར་གནམ་མེད་ས་མེད་ཅིག་ལྷོད་མ་ཚུགས་པས། འབདཝ་ད་ལུ་ཏེ་འདི་གནམ་མེད་ས་མེད་ཅིག་ང་བཅས་ཀྱིས་དེ་སྦེ་མི་མཐོང་མས་ལགས། ད་ཨ་ནི་འབདཝ་ད་འདི་ཚུ་ཡང་ལམ་ལུགས་རེ་བརྩམས་དོ་ག་ལགས་ནཱ་བུ་གི་ཁ་ཐུག་ལས། འདི་ལམ་ལུགས་སྦོམ་སྦེ་བརྩམས་ཏེ་ཡོད་ལགས། འདི་ནད་ཡམས་མ་འོང་མི་གི་ཧེ་མ་ལས་བརྩམས་ཏེ་ཡོད་ཟེར་ཞུ་ནི། ང་བཅས་ཀྱི་འཆར་གཞི་12པའི་ནང་ལུ་ལྟ་བཤལ་ཚོགས་སྡེ་གི་ལས་རིམ་འདི་ང་བཅས་ཀྱི་ད་ཕེ་ལེག་ཤིཔ་ཟེར་སླབ་མས་པ་ལགས། གཙོ་རིམ་ཅན། གཙོ་རིམ་ཅན་སྦེ་ཨ་ནི་སྦེ་ཚུད་དེ་ཡོད་ལགས་རོགས་གཞུང་གི་ཁ་ཐུག་ལས་ར། ཏེ་ཨ་ནི་སྦེ་ཚུདཔ་ད་ལུ་ངོ་མ་འདི་ནང་ལུ་ཨ་ནི་ཕེ་ལེག་ཤིཔ་ནང་ལུ་གཙོ་རིམ་ནང་ལུ་ག་ཅི་ཡོདཔ་སྨོ་ཟེར་རྩ་བ་ར་ནཱ་གིས་གསུངས་དོ་བཟུམ་སྦེ་ལྟ་བཤལ་པ་འདི་ད་ལྟོ་ཚུན་ཚོད་འབད་བ་ཅིན་ཐིམ་ཕུག་སྤ་རོ་སྤུ་ན་ཁ་ཏེ་བུམ་ཐང་ཚུན་ཚོད་དབང་འདུས་ཕོ་བྲང་ཅིག་མས་པ། གཞན་ཁ་ལས་ཕར་གནམ་མེད་ས་མེད་ཅིག་དར་ཁྱབ་མ་འགྱོ་བས་པ། ཨ་ནི་དར་ཁྱབ་ག་དེ་སྦེ་བཟོ་ནི་ཨིན་ན། ཨ་ནི་སྐོར་ལས་ང་བཅས་ཀྱིས་ད་ལས་རིམ་འདི་ཚུ་ལེ་ཤ་བརྩམས་ཏེ་ལཱ་ཡང་ལེ་ཤ་འབད་དེ་ཡོད་ལགས། དཔེ་འབད་བ་ཅིན་ང་བཅས་ཀྱིས་ལམ་བདའ་བདའ་གི་ཁྱབ་ས་འདི་ཚུ་མུ་ལྟ་བཤལ་པ་འདི་ཚུ་ང་བཅས་ནཱ་རྐྱངམ་ཅིག་མེན་པར་ཕར་ལས་ཕར་ཡང་ང་བཅས་རྐྱབ་དོ་ལགས། རྐྱབ་སྟེ་ཡོད་ཞུ་ནི། ཕར་ཤར་ཕྱོགས་རྫོང་ཁག་ལས་ཕར། ཏེ་གཅིག་འདི་ད་ཅི་འཕྲལ་ཁམས་ཅིག་ར་གནས་ཚུལ་ནང་ཐོན་ཡི་ལགས། ང་བཅས་ཀྱི་ཨ་ནི་ཇེཕ་གི་ཁ་ཐུག་ལས་སྦེ་UNDP གི་ཁ་ཐུག་ལས་སྦེ་ད་པྲོ་ཇེཀཊ་ཅིག་ཡང་ཡོད་ལགས། ཨ་ནི་འདི་ཨི་ཀོ་ཊུ་རི་ཛིམ་གྱི་པྲོ་ཇེཀཊ། ཨ་ནི་འདི་ས་གོ་འདི་ཡང་ནཱ་མེན་ལགས། ཕར་ཤར་ཕྱོགས་ཁ་ཐུག་གི་རྫོང་ཁག་བཞི། ད་པདྨ་དགའ་ཚལ་དང་བསམ་གྲུབ་ལྗོངས་མཁར་འདི་ནང་མ་ཚུད་པས། ཏེ་གཞན་བཞི་འདི་འདི་ནང་ཚུད། དེ་ལས་ང་བཅས་ནཱ་འབད་བ་ཅིན་གཞལམ་སྒང་ཨ་ནི་རྫོང་ཁག་ལྔ་ནང་སྦེ་ང་བཅས་ཨི་ཀོ་ཊུ་རི་ཛིམ་པྲོ་ཇེཀཊ་ཟེར་ཨ་ནི་ཚུད་དེ་ཡོད་ལགས། དམིགས་ཡུལ་འདི་ཨ་ནི་ར་ཨིན་ལགས། ལྟ་བཤལ་པ་འདི་ཚུ་ཕར་གཞན་རྫོང་ཁག་སོ་སོ་ནང་ལས་ཕར་ག་དེ་སྦེ་འབག་ནི་ཨིན་ན། ཨ་ནི་བཟུམ་གྱི་ང་བཅས་ཀྱིས་ལས་རིམ་འདྲཝ་མ་འདྲཝ་ལེ་ཤ་ར་བརྩམས་ཏེ་ཡོད་ཞུ་ནི་ལགས། ཏེ་དེ་ལས་སོ་སོ་འདི་ད་ཀོ་བིཌ་འདི་ནད་ཡམས་འདི་རྐྱབ་ཐོན་ཤུལ་ལས་ང་བཅས་ཀྱིས་ལྟ་བཤལ་པ་འདི་འགོ་བཙུགསཔ་ད་ལུ་གཞན་དམིགས་བསལ་གྱི་གཞན་ལྟ་བཤལ་པ་འདི་ཚུ་ལུ་ག་ཅི་གསརཔ་ག་ཅི་ང་བཅས་ཀྱིས་བཅའ་སྒྲིག་རྐྱབ་དོ་ཟེར་བ་ཅིན་ཏེ་མ་པ་ད་ལྟོ་ཚུན་ཚོད་འདི་ལྟ་བཤལ་པ་འདི་ཚུ་འབྲུག་རྒྱལ་ཁབ་ནང་འོངམ་ད་རྩ་བ་ར་ང་བཅས་ར་ནཱ་གི་རང་བཞིན་གནས་སྟངས་ཨིན་མས། ང་བཅས་ར་གི་སྔར་སྲོལ་ལམ་གྱི་ཟམ་གྱི་ང་བཅས་ར་གི་ཀལ་ཅར་འདི་ཚུ་མས་སྨོ། དེ་ལས་ཨ་ནི་འདི་ཚུ་ཡར་འོང་མས་མ་པ། ད་ནཱ་ལས་ཕར་ང་བཅས་ཀྱིས་འདི་ཚུ་ཡང་མ་པ་རུང་དེ་སྦེ་ར་སྡོད་འོང་ལགས། འདི་ཚུ་ཡང་གནམ་མེད་ས་མེད་ཡོངས་གྲགས་སྦེ་ར་སྡོད་འོང་། ད་འདི་གུ་ང་བཅས་ཁ་སྐོང་སྦེ་འབྲུག་རྒྱལ་ཁབ་འདི་ང་བཅས་ར་གི་ད་ང་བཅས་ར་གི་ཝེལ་ནེསི་དང་ཝེལ་བིང་ཟེར་ཨ་ནི་ལུ་ཅིག་གཙོ་བོ་བཏོན་ནི་སྦེ་ང་བཅས་ཁ་ཐུག་ལས་བཅའ་སྒྲིག་དེ་སྦེ་རྐྱབ་དོ་ཞུ་ནི་ཨིན་ལགས། ད་རིས་ཏེ་ང་བཅས་ར་གིས་མནོ་བསམ་ཅིག་བཏང་སྟེ་སྦེ་བལྟཝ་ད་ལུ་ད་ང་བཅས་ར་གི་ལྟ་བཤལ་ཚོགས་སྡེ་འདི་ལོག་སྟེ་ར་ད་ག་དེམ་ཅིག་ཁར་ལུ་ད་མ་པ་ཏན་ཏན་སྦེ་ཏེ་ཨ་ནེམ་ཅིག་ཁར་ཨིན་ཟེར་ཏེ་ག་གིས་ཡང་ཞུ་མི་ཤེས། ཨིན་རུང་ཏེ་ནཱ་བུ་འབྲེལ་བ་ཡོདཔ་ཨ་རྟག་ར་ཏེ་འབྲེལ་བ་འཐབ་འཐབ་ས་ལུ་རྒྱལ་སྤྱི་དང་གཅིག་ཁར་ལུ་ཏེ་དེ་སྦེ་འབྲེལ་བ་འཐབ་སྡོད་པའི་གི་ནམ་དུས་ལུ་ཏེ་ག་དེམ་ཅིག་དེ་ཅིག་དུས་ཚོད་འབད་བ་ཅིན་འགོར་ནི་བཟུམ་ཅིག་འདུག་ལགས། ད་ང་བཅས་ར་གིས་དེ་སྦེ་ནམ་ལས་འགོ་བཙུགས་ནི་ཚུགས་ནི་བཟུམ་ཅིག་འདུག་ལགས། ད་མ་པ་རྩ་བ་ར་ད་ཨ་ནི་དྲི་བ་འདི་ག་ར་གིས་འདི་དྲིཝ་ཨིན་ལགས། ང་བཅས་ར་འདི་དྲི་སྟེ་ཡོདཔ་ཨིན་ལགས། ག་ཅི་སྨོ་ཟེར་བ་ཅིན་ད་འདི་རུ་ང་བཅས་ཟེར་ད་ང་བཅས་ནཱ་འབྲུག་རྒྱལ་ཁབ་ནང་རྐྱངམ་ཅིག་མེན་པར་འཛམ་གླིང་སོ་སོ་ནང་ཨ་ནི་ར་ཨིན་ལགས། ལྟ་བཤལ་དང་འབྲེལ་བ་མི་འདི་ཚུ་གིས་ནམ་འདི་ལྟ་བཤལ་འདི་འགོ་བཙུགས་ཚུགས་པ་ཅིན་ཟེར་ག་ར་འདི་ཏེ་ས་ལང་སྟེ་ཡོདཔ་ཨིན་ལགས། ཏེ་དེ་འབདཝ་ད་ལུ་ད་འདི་གི་ལན་འདི་ཏེ་ང་བཅས་ར་ནཱ་རྐྱངམ་ཅིག་མེན་པར་འཛམ་གླིང་སོ་སོ་ནང་ལུ་ལན་འདི་གནམ་མེད་ས་མེད་ལཱ་ཁག་འདུག་ལགས། ནམ་འགོ་བཙུགས་དགོ་ག་ཟེར་ད་ག་ཅི་སྨོ་ཟེར་བ་ཅིན་ད་རིས་ནད་ཡམས་འདི་ར་མ་འདྲཝ་ཅིག་འདུག་པ་ལགས། ག་དེ་སྦེ་འགྱུར་བ་འགྱོ་འོང་ག་ང་བཅས་མི་ཤེས་པས་སྨོ་ཤིག་ལགས། ཨ་ནི་འབདཝ་ད་ལུ་ད་ང་བཅས་ཁ་ཐུག་ལས་ཏེ་ག་དེམ་ཅིག་མགྱོགས་པ་འགོ་བཙུགས་ཚུགས་ཚུགསཔ་ཏེ་བཙུགས་དགོ་ནི་མས། ག་ཅི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་མི་50000་དེ་ཅིག་ལྟ་བཤལ་དང་འབྲེལ་བ་ཡོད་མི་མས། ཁོང་ད་ལྟོ་ལཱ་མིན་འདུག། ལྟ་བཤལ་མེདཔ་ད་ལུ་ད་ཨ་ནི་འབདཝ་ད་ལུ་སྟབས་མ་བདེཝ་འདི་ཡོད། ད་བཙུགས་དགོ་པས་ཨིན་མས། དེ་འབདཝ་ད་ལུ་ད་ཁག་ཆེ་ཤོས་འདི་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་རྐྱངམ་ཅིག་ལེགས་ཤོམ་སྦེ་འགྱོ་བ་མི་བཏུབ་པས་ལགས། ང་བཅས་ར་ཁྱིམ་ཚང་རྒྱལ་ཁབ་འདི་ཚུ་ལེགས་ཤོམ་འགྱོ་དགོ་པས། ཁྱིམ་ཚང་རྒྱལ་ཁབ་རྐྱངམ་ཅིག་མེན་པར་སྤྱིར་བཏང་ང་བཅས་ར་འཛམ་གླིང་ར་ལེགས་ཤོམ་སྦེ་འགྱོ་དགོ་ནི་མས་པ་ལགས། ག་ཅི་མགྱོནམ་འདི་ཚུ་ཕྱི་ཁ་ལས་འོང་དགོ་པས་ལགས། ཏེ་ང་བཅས་ནཱ་ལེགས་ཤོམ་མེད་རུང་ཕྱི་ཁ་ལས་འོངམ་ལེགས་ཤོམ་མེད་པ་ཅིན་ཏེ་འདི་ང་བཅས་སྟབས་མི་བདེ་བས་ལགས། ད་ཨ་ནི་འབདཝ་ད་ལུ་ད་ནམ་འབད་དགོ་ད་སྤྱིར་བཏང་གི་ང་ར་གིས་ད་ཅི་གསུངས་དེ་སྦེ་ང་ར་གི་རང་རྐྱང་གི་བསམ་འཆར་ཞུ་བ་ཅིན་འདི་གཞུང་གི་ཟེར་མེན། ང་ར་རང་རྐྱང་གི་བསམ་འཆར་ཨ་ནི་སྦེ་ཞུ་བ་ཅིན་གནས་སྟངས་ཨ་ནི་སྦེ་བལྟཝ་ད་ལུ་ད་ཨ་ནི་སྦེ་ར་ལེགས་ཤོམ་སྦེ་ར་འགྱོ་བ་ཅིན་འདི་དུས་ཅི་གི་ལོ་འདི་མཇུག་མ་བསྡུ་ཧམ་ཅིག་ལུ་ཏེ་ཨ་ཙི་ཙི་འགོ་བཙུགས་མི་ཚུགས་ག་ཟེར་མནོཝ་མས་ལགས། ཏེ་འདི་འབད་མ་ཚུགས་པ་ཅིན་ཏེ་སང་ཕོད་ཀྱི་ང་བཅས་ར་གི་སི་པི་རིང་ཟེར་སླབ་མས་པ་ལགས། ད་ཨ་ནི་ཅིག་ལུ་འདི་ཡོདཔ་ཅིག་ཧ་ལམ་ཅིག་སྦེ་འདི་འགོ་བཙུགས་ཚུགས་འོང་ཟེར་ང་བཅས་ཁ་ཐུག་ལས་རེ་བ་དེ་སྦེ་བསྐྱེད་དོ་ལགས། དེ་སྦེ་བསྐྱེདཔ་ད་ལུ་དེ་འབདཝ་ད་ད་ལྟོ་ད་ཅི་ཞུ་དོ་བཟུམ་སྦེ་དེ་སྦེ་ཨིན་ཟེར་ང་བཅས་གཞུང་གི་ཁ་ཐུག་ལས་དེ་སྦེ་གསུངམ་མེན་ལགས། ང་ར་ཁ་ཐུག་ལས་དེ་སྦེ་ཚོར་སྣང་ཅིག་དེ་སྦེ་བྱུངམ་མས་ཞུ་ནི་ལགས། ད་ཨ་ནི་ཞུ་དགོ་པས་ལགས། ད་ང་བཅས་ར་གི་ད་ས་ལུང་ཕྱོགས་ཀྱི་ནང་ལས་འོང་མི་གི་ད་ལྟ་བཤལ་པ་འདི་ཚུ་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་གི་འདི་ལམ་ལུགས་གསརཔ་ཅིག་གཞི་བཙུགས་འབད་དེ་གིས་སྦེ་དེ་ལས་ཏེ་ཉིན་གྲངས་ཀྱི་འཐུས་ཁོང་ཡང་ཏེ་ང་བཅས་ར་གི་ཏེ་མ་དངུལ་གུ་ཕབ་པ་ཅིན་1200་དེ་ཅིག་ལས་ཏེ་ཌོ་ལར་གུ་ཕབ་པ་ཅིན་ཏེ་ཌོ་ལར་16་དེ་ཅིག་གནས་པའི་གི་ཁོང་ལུ་ཡང་དེ་སྦེ་བསྐྱེད་དེ་ཡོད་ལགས། ཏེ་ད་རིས་ག་དེམ་ཅིག་སྦེ་ང་བཅས་ཀྱི་ལྟ་བཤལ་འདི་ལོག་འགོ་བཙུགས་ཚུགསཔ་བཟུམ་ཅིག་འབད་བ་ཅིན་ཏེ་ཕྱི་ཁ་ལས་སོ་སོ་ནང་ལས་གནམ་མེད་ས་མེད་ཅིག་འོང་མི་ཅིག་ཏེ་ག་དེ་སྦེ་ག་ར་ལུ་ད་དཔལ་འབྱོར་གྱི་ཐོ་ཕོག་སྟེ་སྦེ་སྡོདཔ་ད་ལུ་ ཏེ་ག་དེམ་ཅིག་སྦེ་ས་ལུང་ཕྱོགས་ནང་ལས་ཕར་འོང་མི་རེ་ཡོད་པ་ཅིན་དེ་ཚུ་དེ་སྦེ་ར་གནས་ནི་ཨིན་ན་ཡང་འགྱུར་བཅོས་རེ་འོང་ག་ལགས། ད་འདི་ནང་ལུ་འདི་འགྱུར་བཅོས་མི་འོང་ཟེར་ཞུ་ནི་ལགས། ང་བཅས་ཀྱི་རུང་སྤྱི་ཚོགས་ཀྱི་ཁ་ཐུག་ལས་ར་འདི་ཆ་འཇོག་གྲུབ་ནུག། ང་བཅས་ར་གི་བཅའ་ཁྲིམས་འདི་ལགས། ཁོང་ལུ་ཏེ་འཐུས་བཀལ་དགོ་པས། ད་ཨ་ནི་འབདཝ་ད་ལུ་འདི་ནང་འགྱུར་བཅོས་མི་འོང་། འདི་འདི་ཕོག་ཕོག་ས་འདི་འོང་ཞུ་ནི་ལགས། ཏེ་འདི་ཡང་མ་པ་ང་ར་གིས་བལྟ་བ་ཅིན་ཏེ་མ་འོངས་པ་གི་དོན་ལུ་ང་བཅས་ར་རྒྱལ་ཁབ་ཀྱི་ལྟ་བཤལ་གྱི་སྲིད་བྱུས་ཀྱི་དོན་ལུ་འདི་ལེགས་ཤོམ་ཨིན་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ཀོ་བིཌ་ནད་ཡམས་མ་འོང་མི་གི་ཧེ་མ་ལས་ད་ལྟོ་ཚུན་ཚོད་འབད་བ་ཅིན་ང་བཅས་རྒྱལ་ཁབ་ནང་ལུ་ལྟ་བཤལ་པ་ཁོང་གཉིས་སྦེ་ཡོདཔ་ལགས། གཅིག་འདི་ཏེ་འཐུས་སྤྲོད་དེ་སྦེ་འོང་མི། གཅིག་འདི་འཐུས་མ་སྤྲོད་པར་འོང་མི། ཏེ་འཐུས་མ་སྤྲོད་པར་འོང་མི་འདི་ང་བཅས་ར་ཁྱིམ་ཚང་རྒྱལ་ཁབ་ཁོང་གསུམ་དང་གཅིག་ཡོད། ཏེ་ཨ་ནི་འབདཝ་ད་ལུ་ཏེ་ཨ་ཙི་ཙི་འདི་ང་བཅས་ཀྱི་ནཱ་སྲིད་བྱུས་ལས་མི་བཏུབ་པས། ང་བཅས་རྒྱལ་ཁབ་ཀྱི་མིང་གཏམ་ལས་མི་བཏུབ་པས་ལགས། ག་ཅི་སྨོ་ཟེར་བ་ཅིན་ཕྱི་གིས་ང་བཅས་ལུ་སླབ་སྟེ་ཡོད་པས་ལགས། པ་ཁྱོད་ཀྱི་རྒྱལ་ཁབ་ཀྱི་སྲིད་བྱུས་འདི་ཏེ་ལྟ་བཤལ་གྱི་སྲིད་བྱུས་འདི་ཨ་ཙི་ཙི་འདྲ་མཉམ་མིན་འདུག་ཟེར། ང་བཅས་ནཱ་རྒྱལ་ཁབ་གསུམ་ཁྱིམ་ཚང་རྒྱལ་ཁབ་གསུམ་ལས་འོང་མི་འདི་ཚུ་ཁོང་འདི་ཏེ་ད་ལྟ་བཤལ་པའི་གྲལ་ཁར་མི་ཚུད་པས། ཁོང་འདི་ཞབས་ཏོག་འདི་ཚུ་ཡང་ག་ནི་ཡང་མི་ཐོབ་པས། ཁོང་དང་གཅིག་ཁར་ལམ་སྟོན་པ་ཡང་མིན་འདུག་ཟེར། ཏེ་འདི་ང་བཅས་ཀྱིས་འབདཝ་མེན་མས་ལགས། ག་ཅི་སྨོ་ཟེར་བ་ཅིན་ཁོང་འཐུས་འདི་ཚུ་སྤྲོད་ནི་མེད་པའི་སྒང་ལས་ཁོང་ལམ་སྟོན་པ་ཡང་མི་ཐོབ་པས། ཁོང་ལུ་ཨ་ནི་འབདཝ་ད་ལུ་ཏེ་ཁོང་ལུ་ཏེ་ང་བཅས་ཀྱིས་ཉེ་རིང་ཕུལ་དོ་བཟུམ་སྦེ། ཏེ་རུང་སོ་སོ་ལྟ་བཤལ་པ་འདི་ཚུ་ཁོང་རུང་འཐུས་འབོར་ཆེ་ཏོག་ཏོ་སྦེ་སྤྲོད་ཡོད་ནི་དེ་གིས་ཁོང་ལུ་ལམ་སྟོན་པ་འདུག། ག་ཏེ་འགྱོ་ས་རུང་སྣུམ་འཁོར་འདུག། སྡོད་ས་འདི་ཚུ་ལེགས་ཤོམ་སྦེ་འདུག། བཟའ་ས་འཐུང་ས་ལེགས་ཤོམ་སྦེ་འབད་བའི་སྒང་ལས་ཁོང་ལུ་ཏེ་ང་བཅས་ཀྱིས་གནམ་མེད་ས་མེད་ཉེ་རིང་ཕྱེ་སྟེ་ལེགས་ཤོམ་འབད་དོ་བཟུམ་སྦེ། ཨ་ནི་འབདཝ་ད་ང་བཅས་སྲིད་བྱུས་ལས་མི་བཏུབ་པས། རྩ་བ་ར་ང་བཅས་ཀྱི་སྲིད་བྱུས་ང་བཅས་ཀྱི་དུས་ཅི་གི་ད་ང་བཅས་ཀྱི་ཇ་ནུ་ཝ་རི་ནང་ལུ་དབྱིན་ཟླ་དང་པོ་ལུ་ང་བཅས་ཆ་འཇོག་གྲུབ་ཅི་ལགས། ད་ཨ་ནི་ནང་ལུ་ང་བཅས་ཀྱི་དམིགས་ཡུལ་ག་ཅི་ཡོད་ཟེར་བ་ཅིན་2030ལུ་འདི་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལྟ་བཤལ་པ་འོང་རེ་འོང་ཚེ་རྒྱལ་ཁབ་ག་ཏེ་ལས་ཨིན་རུང་ར་ང་བཅས་ཀྱིས་དབྱེ་བ་ག་ནི་ཕྱེ་ནི་མེད་པས། འཐུས་སྤྲོད་ནི་ཨིན་རུང་ཅོག་ར་གཅིག་སྦེ་སྤྲོད་ནི། ང་བཅས་གཞུང་གི་ཁ་ཐུག་ལས་ང་བཅས་ར་རྒྱལ་ཁབ་ཁ་ཐུག་ལས་ཞབས་ཏོག་ཕུལ་ནི་ཨིན་རུང་ཅོག་ར་གཅིག་སྦེ་ཕུལ་ནི་སྦེ། ཏེ་ཉེ་རིང་ཕྱེ་ནི་མེད་པས། ང་བཅས་ཨ་ནི་ཅིག་ཤུགས་བཏོན་དོ་ཞུ་ནི་ལགས། ལགས་ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་འཛམ་གླིང་རྒྱལ་ཁབ་ནང་ལུ་ད་ནད་ཡམས་འདི་ཐོན། ང་བཅས་ར་འབྲུག་རྒྱལ་ཁབ་ནང་ལུ་བཟུམ་ཅིག་འབད་རུང་ད་ནད་གཞི་ཀོ་བིཌ་19འདི་ཐོན་ཞིནམ་ལས་ཚུར་ཏེ་ང་བཅས་ར་གི་ལྟ་བཤལ་དང་འབྲེལ་བའི་གི་ཏེ་ཕྱག་ལཱ་འདི་ཚུ་ལེགས་ཤོམ་སྦེ་མཛད་མ་ཚུགས་པ་ལས་བརྟེན་ཏེ་གིས་སྦེ་ཏེ་ད་རིས་སྤྱིར་བཏང་དཀའ་ངལ་འདི་ཚུ་ག་དེ་སྦེ་ཕོག་སྟེ་ཡོདཔ་ཨིན་ན། དེ་ལས་ཏེ་ང་བཅས་ར་རྒྱལ་ཁབ་ཀྱི་དཔལ་འབྱོར་ལུ་འབད་དེ་འབད་ཟེར་རུང་དེ་གིས་ག་དེ་སྦེ་ཏེ་ཐོ་ཕོག་སྟེ་གིས་སྦེ་བྱེམ་ཕོག་སྟེ་གིས་སྦེ་ཡོདཔ་ཨིན་ན། ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི།